འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ཆོས་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། ད་ཆོས་བཤད་ཀྱི་འཕྲོ་མཐུད་ཕུལ་དོ། ད་དེ་ཡང་མདོ་སྡེ་མཛངས་བླུན་ལས་ཏེ་ལེའུ་བརྒྱད་པ་གསེར་དབྱིག་གི་ལེའུ་ཟེར་མི་ཞུ་ནི། ད་སངས་རྒྱས་གྲོང་ཁྱེར་མཉན་ཡོད་ནང་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་བཞུགས་པའི་སྐབས་ལུ་ཨིན་མས། དགེ་སློང་བརྒྱ་ཕྲག་ཕྱེད་དང་13་དང་བཅས་བཞུགསཔ་ད་ལུ་ཡུལ་དེ་ནང་ལུ་དེ་ལས་ཁོང་བཟའ་ཚང་གཉིས་འབད་མི་ཅིག་ལུ་ཏེ་བུ་ཅིག་སྐྱེ་དགོ་ཨིན་མས། ཏེ་བུ་འདི་སྐྱེ་བའི་སྒང་ལས་དེ་ལས་གཟུགས་མཛེས་པ་བཟང་བ་ཤིན་ཏུ་ལེགས་པ། ད་འཇིག་རྟེན་ནང་དེ་ལས་དཔེ་མེད་པའི་གི་བུ་ཅིག་སྐྱེ་དགོ་ཨིན་མས་ཏེ། ཏེ་བུ་ཚུ་འདི་དེ་ལས་སྐྱེཝ་ད་ལུ་ལགཔ་གཉིས་ཆ་ར་ཚུ་ཨ་ནེ་སྦེ་ཨ་ཁ་རྐྱངམ་སྦེ་སྐྱེ་དགོ་ཨིན་མས། ཏེ་དེ་ལས་ལགཔ་བརྐྱང་ལྟཝ་ད་ལགཔ་རེ་རེ་ནང་ལུ་གསེར་གྱི་ཏི་རུ་རེ་རེ་འདུག་ཟེར་ཨིན་མས་ཏེ། ད་ཨ་ནི་འབད་ནི་འདི་གིས་བུ་ཚུ་འདི་གི་མིང་གསེར་དབྱིག་ཟེར་བཏགས་བཏགསཔ་ཨིན་མས། གསེར་དབྱིག་གི་ལེའུ་ཟེར་མི་ཨ་ནི་ཨིན་མས་ཏེ། ད་ཨ་ལུ་དེ་གིས་ཨའི་དང་ཨ་པ་འདི་གནམ་མེད་ས་མེད་ཡ་མཚན་ཆེ་སྟེ་གིས་སྦེ་དེ་ལས་ཨའོ་དེ་ག་ཅི་ལེགས་ཤོམ་ཅིག་ཨིན་ན་བྱང་ཉེས་ཅིག་ཨིན་ན་མ་ཟེར་མནོ་བསམ་བཏང་སྟེ་གིས་སྦེ་དེ་ལས་ཏེ་སངས་རྒྱས་ཀྱི་སྤྱན་སྔར་ལུ་ཨ་ནི་གི་ཏེ་རྒྱུ་མཚན་ཞུ་བར་སོང་སོངམ་ཨིན་མས་ཏེ། ཏེ་སོངམ་ད་ལུ་སངས་རྒྱས་ཀྱིས་ཏེ་ཁྱོད་ར་གནམ་མེད་ས་མེད་ལེགས་ཤོམ་ཨིན། ད་ཁོ་བསོད་ནམས་སྦོམ་བསགས་བསགསཔ་ཨིན་མས་ཟེར་གསུངས་ཏེ་གིས་སྦེ་ཕམ་གཉིས་དགའ་དྲགས་ཏེ་གིས་སྦེ་དེ་ལས་ཏེ་ལགཔ་ཚུ་བརྐྱངམ་ཡོད་མི་འདི་ཕར་བརྐྱང་ལྟཝ་ད་ར་གསེར་གྱི་ཏི་རུ་ཁྲིག་ཁྲི་སྦེ་ཐོན་དོ། ད་དེ་ལས་ལན་ཡང་ར་དེ་ལས་ཕར་ང་བཅས་འབད་བ་ཅིན་ཏེ་དེ་ལས་ཕར་བང་མཛོད་ནང་བླུགས། དོ་རུང་ལྟཝ་ད་ར་དོ་རུང་འདུག་ཟེར་དོ་རུང་ཕར་བཙུགས། ཏེ་འགྲོ་ཡི་ད་བང་མཛོད་ག་ར་གང་སོང་ས་ཅི་རུང་ཏེ་ཁོ་གི་ཏི་རུ་འདི་རྩ་ལས་ར་རྫོགས་ནི་མེད་པར་འདུག་ཟེར་ཨིན་མས་ཏེ། ད་ཏེ་བུ་ཚུ་འདི་ཅིག་དང་མ་འདྲ་བའི་བསོད་ནམས་ཅན་ཅིག་ཨིནམ་ལུ་ཏེ་དགའ་སྐྱིད་ཆ་བཞག་སྟེ་གིས་སྦེ་ཡོདཔ་ཨིན་མས། ཏེ་བུ་ཚུ་འདི་ཡར་སྦོམ་འགྱོ་ཞིནམ་ལས་དེ་ལས་ཏེ་ང་འཇིག་རྟེན་མི་རྐྱབ། ད་ང་ཨིན་ཅི་མིན་ཅི་ཆོས་ཅིག་འབད་ནི་ཨིན་ཟེར་དེ་ལས་ཁོ་གིས་ཕ་མ་ལུ་དེ་སྦེ་སླབ་ད་ཏེ་ཕ་མ་གཉིས་ཀྱིས་དེ་ལས་བུ་ཚུ་ལུ་བརྩེ་བ་གིས་མ་བཟོད་པར་དེ་ལས་གནང་བ་བྱིན་ནུག། དེ་ལས་ཏེ་ཏེ་ཁྱེའུ་གསེར་ཁོ་ར་དེ་ལས་སངས་རྒྱས་ཀྱི་ཞབས་ས་ལུ་སོང་སྟེ་གིས་སྦེ་སངས་རྒྱས་ཀྱི་ཞབས་ལུ་ཕྱག་འཚལ་ཏེ་གིས་སྦེ་དེ་སྦེ་ཞུཝ་ཨིན་མས། བཅོམ་ལྡན་འདས། ང་ལུ་ཐུགས་བརྩེ་བའི་གི་ཆེད་དུ་ལུ་སངས་རྒྱས་ཀྱིས་ང་དགེ་སློང་བཟུང་ནི་ཡོད་པའི་གནང་བ་ཅིག་བཀའ་དྲིན་བསྐྱང་གནང་ཟེར་ཞུཝ་ད་ལུ་ཏེ་བཅོམ་ལྡན་འདས་ཀྱིས་གསེར་གྱི་དབྱིག་ཁྱོད་ད་ང་གིས་རབ་ཏུ་བྱུང་ནི་དགེ་སློང་བཟུང་ནི་གི་གནང་བ་གནངམ་ཨིན་ཟེར་གསུངས་ནུག། དེ་ལས་ད་སངས་རྒྱས་ཀྱིས་ཏེ་གསེར་དབྱིག་རབ་ཏུ་བྱུང་མི་གི་གནང་བ་གནང་ཚར་ཞིནམ་ལས་དེ་ལས་མགུ་ཏོ་བཞར་ཁ་ཡི་སྤུ་བྲེགས། ཏེ་དེ་ལས་གཟུགས་ཁ་ལུ་ཆོས་གོས་རྣམ་གསུམ་གྱོན། ཏེ་དེ་ལས་ཁོ་ར་བསྙེན་པར་རྫོགས་པའི་གི་དུས་ཚོད་རནམ་ད་དེ་ལས་བསྙེན་རྫོགས་ཡང་གྲུབ། ཏེ་བསྙེན་རྫོགས་གྲུབ་པའི་སྐབས་ལུ་དེ་ལས་ཏེ་རབ་བྱུང་པ་ཅིན་དགེ་སློང་ལེ་ཤ་ར་དགོ་པས། དེ་མེན་རུང་ཏེ་དགེ་སློང་10་དགོ་པས་པ། དེ་ལས་ད་ཨ་ནི་འབདཝ་ད་ལུ་དེ་ལས་ཁོ་གིས་ཏེ་བསྙེན་པར་རྫོགསཔ་ད་ལུ་ཏེ་ནཱ་བསྙེན་པར་རྫོགས་སའི་གི་གྲལ་ནང་མ་རིམ་པ་བཞིན་དུ་བཞུགས་མི་གི་བསླབ་པ་རྒན་པ་ཚུ་ལུ་ཕྱག་འཚལ་དགོ་པས་པ། དེ་ལས་ད་ཨ་ནི་ཁོ་དགེ་སློང་ཚུ་རེ་རེ་ལུ་ཕྱག་འཚལཝ་ད་ར་ཁོ་ལགཔ་གཉིས་མར་ས་ཁར་བཀལཝ་ད་ར་གསེར་གྱི་དོམ་ཚད་གཉིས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 ་བྱུང་སྟེ་དོ་རུང་ཕར་གཅིག་གིས་འཚལཝ་ད་དོ་རུང་དེ་ནང་ལས་ཨ་ནི་བཟུམ་སྦེ་བྱུང་སྟེ་ཨིན་པས། དེ་ལས་ཏེ་ལོག་ཤུལ་མ་རིམ་པ་བཞིན་དུ་ཏེ་གསེར་གྱི་ཏི་རུ་འདི་རྫོགས་ནི་མེད་པར་བྱུང་སྟེ་ཨིན་པས། ག་ར་ལུ་དེ་ལས་གསེར་གྱི་ཏི་རུ་ཕུལ་ཚུགསཔ་བྱུང་ནུག། ཏེ་དེ་ལས་ད་དེ་ལས་ཁོ་བསྙེན་པར་རྫོགས་ཚར་བའི་གི་ཤུལ་མ་ལུ་ཏེ་སངས་རྒྱས་ལས་ཆོས་ཉན། ཆོས་ཉན་མི་འདི་ཚུ་བརྩོན་འགྲུས་བསྐྱེད་དེ་གི་སྦེ་ཚུལ་བཞིན་དུ་སྒོམ་པ་ལུ་བརྟེན་ཏེ་གི་སྦེ་ཏེ་ཁམས་གསུམ་འཁོར་བ་ལས་རྣམ་པར་གྲོལ། ད་ལྟོ་ཏེ་ ཏེ་དེ་ལས་དགྲ་བཅོམ་པའི་གོ་འཕང་ཐོབ་ཆི་ནུག། དེ་ལས་ཏེ་ཁོ་ཏེ་ཀུན་དགའ་བོ་ཡ་མཚན་ཆེ་སྟེ་དེ་ལས་སངས་རྒྱས་ལུ་ཞུཝ་ཨིན་མས། དགེ་སློང་སིའི་སྡེ་གིས་སྔོན་བསོད་ནམས་ག་ཅི་བསགས་ཏེ་གི་སྦེ་ཐོག་མ་དང་པ་སྐྱེ་བའི་སྒང་ལས་ར་དེ་ལས་ལགཔ་ནང་ལུ་གསེར་གྱི་ཏི་རུ་ཡོདཔ་སྦེ་ད་ལྟོ་བར་ན་རྩ་ལས་ར་ཏི་རུ་རྫོགས་ནི་མེད་པར་བྱུང་ཡོད་མི་འདི་ཨ་ནི་ཁོ་བསོད་ནམས་ག་ཅི་བསགས་བསགསཔ་ཨིན་ན་དེ་གསུང་དུ་གསོལ་ཟེར་ཞུཝ་ད། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་ཨིན་མས། ལེགས་ཤོམ་སྦེ་ཉོན། ལེགས་ཤོམ་སྦེ་ཁྱོད་རའི་གི་སེམས་ཁ་ལུ་བསྐྱེད། ང་ཁྱོད་ལུ་བཤད་གེ་ཟེར་གསུངམ་མས། ཏེ་ཀུན་དགའ་བོ་གིས་ད་སངས་རྒྱས་ཀྱི་གསུང་བཀའ་དྲིན་ཆེ། ང་ལེགས་ཤོམ་སྦེ་ར་ཉན་འོང་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་གསུངམ་ཨིན་མས། སྔོན་འདས་པའི་བསྐལ་པ་91གི་ཕ་རོལ་ན་ཨིན་མས། བསྐལ་པ་91གི་ཧེ་མ་སངས་རྒྱས་གསེར་ཐུབ་ཅེས་བྱ་བ་ཏེ་འཇིག་རྟེན་ན་བྱོན་ཏེ་གི་སྦེ་ཏེ་སེམས་ཅན་རྣམས་ལུ་ཐུགས་བརྩེ་བ་ཆེན་པོའི་སྒོ་ལས་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་སེམས་ཅན་གྱི་དོན་མཛད་མཛདཔ་ཨིན་མས། སེམས་ཅན་དོན་དཔག་ཏུ་མེད་པ་མཛད་མཛདཔ་ཨིན་མས། ད་སངས་རྒྱས་འདི་སངས་རྒྱས་གསེར་ཐུབ་འདི་ཏེ་འཁོར་དགེ་འདུན་དང་བཅས་པ་ད་ང་བཅས་ར་སེམས་ཅན་ཚུ་གི་བསོད་ནམས་བསགས་པའི་གི་ཆེད་དུ་ལུ་གྲོང་ཁྱེར་ནང་ཕར་རིམ་པ་བཞིན་དུ་ཏེ་དེ་ལས་བྱོན། བསོད་སྙོམས་བཞེས། འབདཝ་ད་ལུ་དེ་ལས་ཏེ་རོགས་སྦྱིན་བདག་རིགས་མཐོ་དྲགས་རྒྱུ་ནོར་དང་ལོངས་སྤྱོད་ཡོད་མི་དེ་ཚུ་གིས་དེ་ལས་ཏེ་ང་བཅས་ར་སངས་རྒྱས་ལུ་ཞལ་ཟས་གསོལཝ་ཚོགས་མ་འདྲཝ་རྣམ་པ་སྣ་ཚོགས་ཏེ་གྲ་སྒྲིག་རྐྱབ་སྟེ་གི་སྦེ་སངས་རྒྱས་ད་སངས་རྒྱས་ཀྱི་ཉེ་གནས་འཕགས་པའི་དགེ་འདུན་དེ་དང་བཅས་པ་ཐམས་ཅད་ལུ་མཆོད་པ་ཕུལཝ་ཨིན་མས། དེ་ལས་ཏེ་ཨ་ནི་སྐབས་ལུ་དེ་ལས་ད་མི་སྤྱང་ཀ་རྒྱུ་ནོར་ལོངས་སྤྱོད་ག་ནི་མེད་མི་ཅིག་ལྟ་བུ་ར་ཏེ་རི་ཁ་ལས་ཤིང་ཐུང་ཡོད་ར་བཙོང་སྡོད་མི་ཅིག་ཡོདཔ་མས། ཏེ་ཁོ་གིས་ཁོ་ཡང་སངས་རྒྱས་ལུ་མཆོད་པ་ཕུལ་ནི་གི་མནོ་བསམ་བཏང་སྟེ་གི་སྦེ་ཏེ་དེ་ལས་ཤིང་བཙོང་བཙོང་པའི་གི་རིན་ཅིག་ཁར་བསགས་ཏེ་འབདཝ་ད་ཏེ་ཡུན་རིངམོ་སོངམ་ད་གསེར་གྱི་དོང་ཙེ་གཉིས་ཐོབ་ཐོབཔ་ཨིན་མས། ཏེ་གསེར་གྱི་དོང་ཙེ་ཟེར་བ་ཅིན་གསེར་གྱི་ཏི་རུ་ཨིན་མས་པ། དོང་ཙེ་ཟེར་མི་འདི་ཨ་ནཱ་སྦུག་ལས་མར་དོང་འདུག་པ། གཅིག་ཁར་རྩིས་རྐྱབ་ད་ཨ་ནི་སྦེ་དེ་ལས་ང་བཅས་ར་སྐྱིདཔ་འགྱོ་རུང་འགྱོ་བཏུབ་པས། དེ་ལས་ད་ཨ་ནི་གསེར་གྱི་དོང་ཙེ་གཉིས་འབད་མི་ཅིག་ཐོབ་སྟེ་གི་སྦེ་ཏེ་མི་སྤྱང་ཀ་འདི་གིས་དབུལ་པོ་འདི་ད་སངས་རྒྱས་དང་དགེ་འདུན་དང་བཅས་པ་ཏེ་དེ་ལས་རྒྱལ་པོའི་ཕོ་བྲང་ནང་རྒྱལ་པོ་གིས་སྤྱན་དྲངས་ཏེ་གི་བྱོན་ས་མཐོངམ་ད་ཏེ་ཁོ་གནམ་མེད་ས་མེད་དགའ་དྲགས་ཏེ་དེ་ལས་ད་ཨ་ནི་གསེར་གྱི་དོང་ཙེ་གཉིས་འདི་ཁོ་གིས་དད་པ་དཔག་ཏུ་མེད་པ་སྐྱེས་ཏེ་གི་སྦེ་ད་དེ་ལས་སངས་རྒྱས་དགེ་འདུན་དང་བཅས་པ་ལུ་ཕུལ་ད་ནུག། ཏེ་དེ་ལས་ད་སངས་རྒྱས་བཅོམ་ལྡན་འདས་སངས་རྒྱས་གསེར་ཐུབ་འདི་གིས་ད་ཐུགས་བརྩེ་བ་དགོངས་ཏེ་གི་སྦེ་ཏེ་ཁོ་གིས་ཕུལ་མི་གི་གསེར་གྱི་དོང་ཙེ་གཉིས་འདི་བཞེས། འབད་ཞིནམ་ལས་དེ་ལས་ཀུན་དགའ་བོ་ལུ་གསུངམ་མས། ད་བཀའ་སྩལ་པ། དེའི་ཚེ་ན་ཨ་ནི་སྐབས་ཀྱི་ཡང་སངས་རྒྱས་གསེར་ཐུབ་ཀྱི་སྤྱན་སྔར་ལུ་གསེར་གྱི་དོང་ཙེ་གཉིས་ཕུལ་མི་གི་མི་དབུལ་པོ་འདི་ག་ཨིན་ན་མནོ་བ་ཅིན་ཏེ་དེ་ལས་ཨ་ནི་ད་ཁོ་གིས་གསེར་ཡིག་ཟེར་དེ་ལས་ཏེ་ད་ལྟོ་ལག་པ་ལུ་གསེར་གྱི་ཏི་རུ་ལྟ་བུ་ར་ལེན་ཚརཝ་ད་ར་ཡོད་འོང་མི་འདི་ཁོ་ཨིན་ཟེར་གསུངམ་མས་པ། ད་ཨ་ནི་གིས་དེ་ལས་ཁོ་བསྐལ་པ་91གི་བར་ན་ཁོ་ལུ་དེ་ལས་ད་ལྟོ་གིས་མ་ཚད་པའི་གི་དེ་ལས་སངས་རྒྱས་དང་དགེ་འདུན་དང་བཅས་པ་ལུ་གསེར་གྱི་དོང་ཙེ་གཉིས་ཕུལ་ནི་འདི་གིས་བསྐལ་པ་91གི་བར་ན་ལུ་ལག་པ་ལུ་གསེར་གྱི་དོང་ཙེ་ལྟ་བུ་ན་བུ་གཅིག་ལེན་ཚརཝ་ཅིག་གཅིག་ཡོདཔ་ཅིག་གཅིག་ལེན་ཚརཝ་ཅིག་རྩ་ལས་ཟད་ནི་མེད་པར་བྱུང་མི་འདི་ཨ་ནི་ཨིན་ཟེར་གསུངམ་མས། དེ་ལས་ད་དེ་བཟུམ་མའི་ནོར་དང་རིན་པོ་ཆེ་དང་ད་འཚོ་བའི་གི་ཡོ་བྱད་ལོངས་སྤྱོད་རྩ་ལས་ར་ཟད་ནི་མེད་པར་བྱུང་མི་གི་རྒྱུ་མཚན་འདི་ཨ་ནི། ད་ཨ་ནི་གི་སྐབས་ནང་གི་མི་དབུལ་པོ་འདི་ད་ལྟོ་གི་དགེ་སློང་གསེར་ཡིག་ད་ལགཔ་གཉིས་ནང་ལུ་གསེར་གྱི་དོང་ཙེ་རྫོགས་ནི་མེད་པར་ཐོན་ཡོད་མི་འདི་ཨིན། ད་མི་འདི་གིས་དགྲ་བཅོམ་པའི་གི་འབྲས་བུ་ཐོབ་སྟེ་འབད་ས་ཅི་རུང་མ་འོངས་པ་ནང་ལུ་དེ་ལས་དོ་རུང་དེའི་བསོད་ནམས་དཔག་ཏུ་མེད་པ་བསགས་བསགས་པའི་གི་འབྲས་བུ་དོ་རུང་དཔག་ཏུ་མེད་པ་སྨིན་འོང་ཟེར་གསུངམ་མས། ད་ཨ་ནི་འབད་ནི་འདི་གིས་ད་ཀུན་དགའ་བོ་ང་བཅས་ར་སེམས་ཅན་འདི་ཚུ་ རྒྱུ་ནོར་ལོངས་སྤྱོད་མེད་སྤྱང་ཀ་སྦེ་སྡོད་མི་འདི་སེར་སྣ་སྐྱེ་ཞིན་ན་ཡོད་མི་འདི་བཏང་མ་ཧུ་མ་སྡོད་ནི་མེན། མ་ཤེས་ན་སྦྱིན་པ་བཏང་དགོ་གསུངམ་མས། སྐྱེ་བོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བ་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་བྱུང་མཁྱེན་ནས། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་ཟེར་གསུངས་འདུག་པ་སྨོ་ཤིག། ཨ་ནི་འབདཝ་ད་ལུ་ང་བཅས་ར་མི་ལུ་རྒྱུ་ནོར་ལོངས་སྤྱོད་མེད་མི་འདི་སྦྱིན་པ་མ་བཏང་མི་གི་ཏེ་དེ་ལས་རྣམ་པར་སྨིན་པ་ཨིན། ཏེ་སྦྱིན་པ་བཏང་དགོཔ་གལ་ཆེ་ཟེར་མས། རང་གི་རྒྱུ་ནོར་ལོངས་སྤྱོད་དང་བསྟུན་ཞིན་ན་དེ་ལས་ང་བཅས་ར་ཨིན་ད། ད་དེ་འབདན་འདི་ད་དེ་ནང་ཡོད་མི་གི་ད་འཕགས་པ་ཀུན་དགའ་བོ་དང་འཁོར་དེ་ལས་འཕགས་པའི་གི་ཚོགས་དང་ད་དེ་མ་ཡིན་པའི་གི་དེ་ལས་འཁོར་གཞན་དང་གཞན་དང་བཅས་པ་ག་ར་སངས་རྒྱས་ཀྱི་གསུང་འདི་ཏེ་ཁོང་ར་གིས་གོ་ཞིན་ན་ལས་ཏེ་དད་པ་མོས་གུས་ཚད་མེད་པ་སྐྱེས། ཏེ་དེ་ལུ་བརྟེན་ཏེ་གི་སྦེ་ལ་ལུ་ཅིག་གིས་དེ་ལས་རྒྱུན་དུ་ཞུགས་པའི་གི་འབྲས་བུ་ཐོབ། ལ་ལུ་ཅིག་གིས་ལན་གཅིག་ཕྱིར་འོང་གི་འབྲས་བུ་ཐོབ། ལ་ལུ་ཅིག་གིས་ཕྱིར་མི་འོང་བ་ཐོབ། ལ་ལུ་ཅིག་གིས་ཁམས་གསུམ་ལས་རྣམ་པར་གྲོལ་དགྲ་བཅོམ་པའི་འབྲས་བུ་ཐོབ། ལ་ལུ་ཅིག་གིས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ་སེམས་བསྐྱེད་མི་ཐོན། ལ་ལུ་ཅིག་གིས་ཕྱིར་མི་ལྡོག་པའི་ས་ལ་གནས་མི་ཐོན། ད་ཨ་ནི་འབད་ནི་འདི་གིས་དེ་ལས་འཁོར་ཐམས་ཅད་སངས་རྒྱས་ཀྱིས་གསུངས་པ་ལུ་རྗེས་སུ་ད་གནམ་མེད་ས་མེད་ཀྱི་དགའ་བ་དང་དད་པ་ཚད་མེད་པ་སྐྱེས་ཏེ་གི་སྦེ་བྱོན་ཡི་ཟེར་མས། ད་ཨ་ནི་དགེ་སློང་གསེར་ཡིག་བསྐལ་པ་91གི་བར་ན་ཁོ་ལུ་ཏེ་དེ་ལས་ལག་པ་ལས་གསེར་གྱི་དོང་ཙེ་མ་ཆད་པར་བྱུང་མི་ཁར་ལུ་ལོངས་སྤྱོད་དཔག་ཏུ་མེད་པ་དང་ལྡན། ད་དེའི་རྒྱུ་ལུ་ད་ཁོ་གིས་ཁམས་གསུམ་གྱི་སྡུག་བསྔལ་ལས་གྲོལ་བའི་གི་ཏེ་དགྲ་བཅོམ་པའི་གི་འབྲས་བུ་ཐོབ་ཨིན་མས། ད་ཨ་ནི་འབད་ནི་འདི་གིས་ང་བཅས་ཆ་ཁྱབ་སྦེ་ཏེ་དེ་ལས་ང་བཅས་ར་སྦྱིན་པ་བཏང་ནི་འདི་གནམ་མེད་ས་མེད་གལ་ཆེ་དྲགས། དེ་ནང་ཁོ་ན་ལས་སྦྱིན་པ་འདི་ཡུལ་དམ་པ་ལུ་བཏང་ཚུགས་པ་ཅིན་ཏེ་ཅི་དང་མ་འདྲ་བའི་གི་ཕན་ཡོན་ད་ཨ་ནི་བཟུམ་སྦེ་འདུག་ཟེར་ཞུ་དོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་རྣམས་ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ། བསྟན་འཛིན་དཔོན་སློབ་ཤིན་ཏུ་མཐུན་པ། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག།